ཨ་ནི་སྦེ་རྩ་དང་སྤུ་ལས་སྡོད་ནི་མི་འོང་ཟེར། རང་གི་བློ་འདི་ལུ་ཕར་ལས་ཚུར་སླབ་འོངམ་ད་ལུ་དེ་ལུ་དེ་བཞིན་དགོ་ཟེར་སླབ་མས་ལགས། དེ་ལེན་དགོ་ཟེར་སླབ་མས་ལགས། ཁྱོད་ར་ལུ་སྒེར་ལུ་གནོད་ས་ཅི་རུང་ར་དམངས་ལུ་ཕན་པ་ཅིན། སྒེར་ལུ་གནོད་ས་ཅི་རུང་ར་སྤྱི་ཚོགས་ལུ་ཕན་པ་ཅིན། སྒེར་ལུ་གནོད་ས་ཅི་རུང་ར་འབངས་མི་སེར་ལུ། མི་རང་ལུ་གནོད་ས་ཅི་རུང་ར་རྒྱལ་ཁབ་ལུ་ཕན་མི་གི་བློ་རེ་རོགས་གཞན་གྱིས་སླབ་འོང་པ་ཅིན། རང་ལུ་གནོད་ས་ཅི་རུང་ར་ཏེ་རྡོ་ཁ་ལུ་སྟ་རེ་བླུག་དོ་བཟུམ་སྦེ་ས་ཁྲ་ཀོ་ཁྲ་སྦེ་མ་སྡོད་པར་སྟ་རེ་འདི་གིས་རྡོ་འདི་ཕར་ཆོད་མི་ཚུགས་ཟེར་སླབ་མས། ཏེ་སྟ་རེ་ཁ་འདི་སྤོ། དེ་ལས་རྡོ་ལུ་ཕར་གནོད་མི་ཚུགས་ཟེར་མས། ཨ་ནི་བཟུམ་སྦེ་མེན་པར་ཕར་ལས་བློ་འདི་འོངམ་ད་ལུ་བློ་འདི་དེ་བཞིན་ལེན་དགོ་ཟེར། ཕར་འོང་ལ་རང་འདི་དུག་ནང་གི་སྟ་རེ་གཡུག་མི་ཆོག་ཟེར་ཨ་ནི་སྦེ་དཔེ་བཞག་མི་མས་ལགས། ཨ་ནི་ཟེར་གནམ་མེད་ས་མེད་གལ་ཆེན་གྱི་གཏམ་ཨིན་པས། ཨ་ནི་འབད་ཐབས་མི་ཆོག་ཟེར། ད་དེ་མེན་པར་ང་བཅས་ར་གི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། ཨ་ནི་ཧ་གོ་དགོ་ཟེར་སླབ་མས། ཏེ་ལ་རྒྱུན་མཐའ་མ་གི་བྱེ་ཐང་རེ་མ་ཆདཔ་ཟེར། བལྟ་བཞག་མཐོང་བཞག་མེད་པ་ཅིན་དེ་ལས་མི་འདི་གིས་རང་གི་ཁྱིམ་ནང་རང་སྦོམ། བྱང་པ་ནང་ཨ་དོམ་སྦོམ་ཟེར། ལྟ་བུ་ན་བུ་ར་རང་གི་ས་གོ་ནང་ལུ་རང་ཨིན་པས་སླབ་སྡོད་ནི་འདི་གིས་རང་གི་བློ་འདི་ར་ཆ་བཞག་དགོ་བཟུམ་སྦེ་སླབ་ནི་ཉེན་ཁ་ཡོད་ཟེར་མས། ཨ་ནི་སྦེ་བྱང་པ་ནང་ཨ་དོམ་སྦོམ་ཟེར། རང་གི་ཁྱིམ་ནང་རང་སྦོམ་ཟེར། ཨ་ནི་བཟུམ་སྦེ་མེན་པར་དེ་ལས་ཏེ་བལྟ་བཞག་མཐོང་བཞག་ག་ནི་མེད་པར་ལ་རྒྱུན་མཐའ་མ་གི་བྱེ་ཐང་རེ་མ་ཆདཔ་ཟེར། མིག་ཏོ་བྱ་གིས་འཛིན་ས་ཡང་མ་མཐོང་ཟེར། ཨ་ནི་བཟུམ་གྱི་འདི་གིས་ཏེ་བཞག་ར་བཞག་དགོ་སྨ་རེ་ཟེར། ད་ང་བཅས་ར་དེ་ལས་ཏེ་གཏམ་ཚིག་གསུམ་གྱི་བརྡ་ལན་མ་བྱིན། ཕ་དང་བུ་ཡང་ངོ་མི་ཤེས་ཟེར། ང་བཅས་ཀྱི་འཇིག་རྟེན་གྱི་རྫོང་ཁ་གི་དཔྱེ་གཏམ་མས། ཨ་ནི་བཟུམ་སྦེ་ད་རེས་གལ་ཆེ་ནི་དེ་འབད་ནི་འདི་གིས་བློ་ཕར་སླབ་ཚུར་སླབ་སྟེ་གི་སྦེ་གཅིག་གིས་གཅིག་ལུ་གོ་བརྡ་མ་བཏུབ་བཏུབ་སྦེ་སྤྲོད་དགོ་སྨ་རེ་ཟེར། ཨ་ནི་ལོ་རྒྱུས་འདི་མར་མགུ་མ་ཚུགསཔ་ལས་ཨ་ཁུ་སྤྱི་དཔོན་འདི་གིས་ཁོ་གནམ་མེད་ས་མེད་མཁས་པ་གནམ་མེད་ས་མེད་གཏིང་ཟབ་དྲགས་མི་གནམ་མེད་ས་མེད་གཞན་ལུ་ཕན་མི་གི་ལཱ་རྒྱལ་ཁབ་ལུ་ཕན་མི་གི་ལཱ་འབད་སྡོད་མི་གི་མི་གནམ་མེད་ས་མེད་དེ་སྤྱི་དཔོན་འདི་གིས་ཁོ་བློ་འགོ་བཙུགས་པའི་ངང་ལས་ར་ད་ཨ་ནི་ཚུ་ཞིབ་ཞིབ་སྦེ་ཏེ་ཡར་ལས་མར་ལུ་གསུངམ་ཨིན་པས། ད་ཨ་ནི་སྦེ་མ་འབད་བར་ཏེ་འབད་བ་ཅིན་འབདན་ད་ལེགས་ཤོམ་མེད་ཟེར། ད་ང་བཅས་ར་ཆ་ཁྱབ་ཀྱིས་ད་གོངམ་བྱིན་རླབས་ཅན་གྱི་བླམ་ཨིན་རུང་ད་དེ་ལས་ཏེ་དབང་ཐང་ཅན་གྱི་དཔོན་ཨིན་རུང་དེ་ལས་དེ་དང་བསྟུན་ཏེ་སྦེ་བསོད་ནམས་ཅན་གྱི་ཕྱུགཔོ་ཨིན་རུང་ད་དེ་ལས་ཏེ་བཟའ་ནི་མེད་པའི་ཉམ་ཆུང་ཨིན་རུང་ཨ་ནི་བློ་འདི་ཚུ་སེམས་ཁར་བཞག་ཞིན་ན་སྦེ་ང་གིས་སླབ་མི་གི་བློ་འདི་ཚུ་སེམས་ཁར་བཞག་ཞིན་ན་སྦེ་ཁྱེད་ཀྱིས་མ་བཏུབ་བཏུབ་སྦེ་སྤྱིར་བཏང་ལུ་ཕན་མི་གི་བློ་འདི་སླབ་དགོ་སྨ་རེ་ཟེར། ད་ཨ་ནི་སྦེ་ཨིན་ཟེར་ཨིན་པས་ལགས། ད་དེ་སྦེ་ཨ་ནི་སྦེ་འབད་ཞིནམ་ད་ཁ་ཙ་ཁ་ཉིནམ་ཟེར་སླབ་མས་ལགས། ཚེས་8ཀྱི་གནམ་ཐོ་རངས་ལུ་ཏེ་འོད་ཟེར་གཉིད་དང་འོད་ཟེར་འདྲེས་པའི་ཉམས་ལུ་ད་ཨ་ནི་ཨ་ཁུ་སྤྱི་དཔོན་ང་ལུ་དེ་ལས་ལུང་བསྟན་ཏེ་འདྲ་མ་འདྲ་ཅིག་ཏེ་རྨི་ལམ་འདྲ་མ་འདྲ་ཅིག་རྨི་ལམ་ལུང་བསྟན་འདྲ་མ་འདྲ་ཅིག་ད་ཨ་ནི་སྦེ་ཏེ་མཐོང་ཅི་ཟེར། ད་ཨིན་ས་ཅི་རུང་ར་ང་རའི་གི་སེམས་ཁར་འབདཝ་ད་འདི་ང་རའི་གི་སེམས་ཁར་འབདཝ་ད་འདི་ཏེ་ལེགས་ཤོམ་ཅིག་སྦེ་རྨི་ལམ་འདི་མ་འོངས་ཀྱི་ལུང་བསྟན་འཁྲུལ་བ་མེད་པ་ལེགས་ཤོམ་ཅིག་ཨིན་མས་ཟེར་ངེ་གི་སེམས་ཁར་འདི་ཤར་ཡི་ཟེར། དེ་འབད་རུང་ང་ང་ར་རྐྱངམ་གཅིག་གི་དོན་དག་ལུ་མེན་པར་གླིང་དཀར་སྟོད་ཀྱི་མཐོ་དབང་ཆེན་དཔོན་དེ་ལས་དམའ་བོ་འབངས་མི་སེར་ག་ར་གི་དོན་དག་ལུ་གི་འབད་དགོ་མི་གི་ལཱ་ཅིག་དང་ག་ར་གིས་ཧ་གོ་དགོ་མི་ལཱ་ཅིག་འབད་ནི་འདི་གིས་ང་སྤྱི་དཔོན་ང་ལུ་དབང་ཚད་ཡོད་ཟེར། སྤྱི་དཔོན་ང་ཤེསཔ་མཐོང་མི་ཨིན་ཟེར། ང་གིས་མནོ་མི་གི་མནོ་བསམ་འདི་དང་ང་གིས་སླབ་མི་གི་བློ་འདི་ལུ་འགྱུར་བ་རྩ་དང་སྤུ་ལས་མི་སྲིད་ཟེར། ང་གིས་ཨ་ནི་སྦེ་རང་ཐག་བཅད་དེ་གི་སྦེ་རྩ་ལས་མ་འབད་ཟེར། ང་ར་སྒེར་གྱི་འབད་བ་ཅིན་ལེགས་ས་ཕོག་རུང་ཕོག་བཙོག་ས་ཕོག་རུང་ཕོག་ང་ར་གིས་ཐག་བཅད་ནི་ང་ར་གི་དབང་ཚད་ཡོད་ཟེར། དེ་འབདཝ་ད་ལུ་ཨ་ནཱ་མ་གི་ལཱ་འདི་ཚུ་རྒྱལ་ཁབ་ཀྱི་དོན་དག་ལས་འབངས་མི་སེར་གྱི་དོན་དག་ལས་སྤྱིར་བཏང་གི་དོན་དག་ལས་འབད་བའི་སྒང་ལས་ཡར་མཐོ་བོ་གི་དབང་ཆེན་དཔོན་དམའ་བོ་གི་མི་སེར་ཉམ་ཆུང་ཅིག་ག་གིས་ཧ་གོ་སྟེ་གི་སྦེ་ཐག་བཅད་དེ་གི་སྦེ་དེ་ལས་ཏེ་བསྟུན་གྲོས་ཅིག་ཁར་རྐྱབ་སྟེ་གི་སྦེ་འབད་དགོ་ནི་འདི་གིས་ཏེ་ང་གིས་ཐག་བཅད་དེ་གི་སྦེ་རྩ་ལས་མ་འབད་ཟེར། དེ་འབད་ནི་འདི་གིས་ང་མཐོ་བོ་དབང་ཆེན་དཔོན་གྱི་དབང་ཚད་བཟུང་སྟེ་གི་སྦེ་ང་གིས་ཐག་མ་བཅད་དགོ་ཟེར། ད་དེ་ལས་ཏེ་དམའ་བོ་མི་སེར་ཉམ་ཆུང་ཅིག་གིས་མི་ག་ནི་ཡང་མ་ཤེས་མི་ཅིག་གིས་རང་བཞིན་ཅིག་གིས་སྦེ་འབད་ཞིནམ་ད་སླབ་བཏུབ་མ་བཏུབ་ཡོད་ཚད་ཅིག་ཁ་ཨ་བ་ཤ་སྟེ་ཤ་སྟེ་གི་སྦེ་ང་གིས་སླབ་སྟེ་གི་སྦེ་དེ་སྦེ་མ་འབད་དགོ་ཟེར། དེ་ལས་ཏེ་ལྟ་ངན་པའི་གི་གྲོས་ཟེར་ཨ་ནི་བཟུམ་སྦེ་ང་གིས་རྩ་དང་སྤུ་ལས་མ་འབད་ཟེར། དེ་འབད་ནི་འདི་གིས་ད་ཕོ་རབ་ཅིག་གི་བློ་རྩེ་བོ་འདི་ཕོ་འབྲིང་གསུམ་གྱི་གྲོས་བསྡུར་དགའ་ཟེར་སླབ་དོ་བཟུམ་སྦེ་ང་གིས་ཏེ་དང་པ་ར་ཨ་ནི་སྦེ་གླིང་གི་ང་བཅས་ར་ཆ་ཁྱབ་ཀྱི་དད་པ་སྐྱེ་སའི་ཆ་བཞག་སའི་གི་ད་ཨ་ནི་འདི་ཚུ་ཞུ་ཞིན་ན་སྦེ་དེ་ལས་ཏེ་ཕོ་འཛོམས་རྡོ་དྲུང་ཟེར། དེ་ལས་མོ་འཛོམས་གཡུ་དྲུང་ཟེར་ང་བཅས་རྫོང་ཁ་ནང་ལུ་གཏམ་དཔེ་གཏམ་ཨ་ནི་ཚུ་སླབ་སྟེ་ཡོད་སྨོ་ལགས། ཨ་ནི་ཚུ་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཨ་ནི་བཟུམ་སྦེ་དང་པ་ར་ དེ་ལས་ཏེ་ཁོང་ཆ་ཁྱབ་ཞུ་སྟེ་གི་སྦེ་ད་ཨ་ནི་སྦེ་འབད་ཡི་ཟེར། ད་བླ་མ་ཐང་སྟོང་རྒྱལ་པོ་ཞུ། མི་ཆེན་གྱི་ལྷུན་གྲུབ་ཞུ། ལྕང་ལོ་སྟོན་པ་རྒྱལ་མཚན། ཨ་ནི་ཁོང་གསུམ་ཞུ་ཞིནམ་ལས་ད་ཁོང་གསུམ་ལུ་དེ་ལས་ཏེ་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་ཞུ། དེ་ལས་ཏེ་རྨི་ལམ་གྱི་འདི་ཚུ་ལུང་བསྟན་འདི་ཚུ་མ་བཏུབ་བཏུབ་སྦེ་ཞུ་ཞིནམ་ལས་ཏེ་དང་པ་དང་པ་ར་དེ་ལས་ང་བཅས་ར་ཆ་ཁྱབ་ཀྱིས་ཨ་ནི་སྦེ་དེ་ལས་ཏེ་ཐག་བཅད་ཅི་ཨིན་ཟེར། ད་ཨ་ནི་གི་ཤུལ་བདའ་སྟེ་གི་སྦེ་དོ་རུང་གླིང་ལུ་དཔོན་ང་བཅས་རྐྱངམ་ཅིག་མེན། ང་བཅས་གླིང་གི་ང་བཅས་གསུམ་གྱིས་ཁྱོད་མི་ཆོད། ཏེ་ནཱ་ལས་མར་དོ་རུང་གོ་ས་གོ་གནས་ཡོད་མི་ག་ར་ཤེས་དགོཔ་འབད་ནི་འདི་གིས་ད་རེས་ཁྱེད་ཆ་ཁྱབ་འདི་ནང་འབོ་ཞིནམ་ལས་ད་ང་བཅས་ཀྱི་ཚོགས་འཛོམས་འདི་དེ་ལས་ཚོགས་ནི་སྦེ་ཏེ་འཛོམས་འདུ་འདི་རྐྱབ་ནི་སྦེ་ད་ཨ་ནི་སྦེ་ཨིན་ཟེར། ད་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་བློ་དཀོན་མཆོག་གསུམ་ལུ་བརྟེན་མགུ་ནག་མི་ལུ་རྒྱལ་མི་ཤོར་ཟེར་ང་བཅས་ཀྱི་རྫོང་ཁ་ནང་ལུ་དེ་སྦེ་སླབ་ནི་ཡོད་སྨོ་ལགས། ཨ་ནི་བཟུམ་སྦེ་དེ་ལས་ཏེ་ཁོང་བཟུམ་ཅིག་འབད་བ་ཅིན་བློ་ཕུག་ལྷ་ལུ་གཏད་པ་ཅིན་དེ་ལས་ཏེ་ཇོ་སྒོ་འདི་རི་བོ་གླིང་འདྲ་སྦེ་འོང་མི་ཟེར། བློ་ཕུག་ལྷ་ལུ་གཏད་དེ་གི་སྦེ་ཇོ་སྒོ་བརྩམས་པ་ཅིན་བརྩམས་པའི་གི་ཇོ་སྒོ་འདི་གནམ་མེད་ས་མེད་བརྟན་ཏོག་ཏོ་སྦེ་སྡོད་པས་ཟེར། ད་ང་བཅས་རྫོང་ཁ་ནང་འབད་བ་ཅིན་བློ་དཀོན་མཆོག་གསུམ་ལུ་བརྟེན་ཏེ་མགུ་ནག་མི་ལུ་རྒྱལ་མི་ཤོར་ཟེར་སླབ་དོ་བཟུམ་སྦེ་ཨིན་པས་ལགས། ད་ཨ་ནི་བློ་ཕུག་འདི་ལྷ་ལུ་གཏད་པ་ཅིན་རང་གི་ཇོ་སྒོ་འདི་རི་བོ་བརྟན་སྦེ་འོང་མི་ཟེར། ཆུ་གི་རྐ་འདི་གངས་ལུ་གཏད་པ་ཅིན་དེ་ལས་ཏེ་རྒྱ་མཚོ་ལུ་མ་ཐུག་ཚུན་ཚོད་ནང་འཁོད་ལུ་བསྐལ་པ་ལུ་མ་ཐུག་ཚུན་ཚོད་ནང་འཁོད་ལུ་ཆུ་འདི་འབབ་འབབ་ས་ར་སྡོདཔ་ཨིན་ཟེར། ཨ་ནི་བཟུམ་སྦེ་དཔེ་ཨིན་པས་ལགས། དེ་བཟུམ་སྦེ་ང་བཅས་ར་གི་མི་གི་བློ་ཕུག་འདི་ད་ཨ་ནི་བཟུམ་སྦེ་གཅིག་ཁར་འཛོམས་ཏེ་གི་སྦེ་འབད་བ་ཅིན་ཏེ་དེ་ལུ་བརྟན་པ་ལུ་བརྗིད་པ་ལུ་བརླིང་བ་ལུ་སྦེ་ད་ཨ་ནི་སྦེ་འཛོམས་ཏོག་ཏོ་སྦེ་འོང་མི་ཨིན་ཟེར། དེ་མེན་པར་དང་པ་ག་ལུ་ཡང་བསྟུན་གྲོས་མ་རྐྱབ། ག་ར་རང་གིས་ཐག་བཅད་འཚབ་འཚུབ་བཏང་ཧ་རི་ཧུ་རི་བཏང་། དེ་ལས་ཏེ་ཐབ་ཐོབ་བཏང་འཆར་གཞི་ཟེར་བ་ཡང་མེད། བསྟུན་གྲོས་ཟེར་བ་ག་ཅི་ཟེར་བ་ཅིག་ཡང་མེད་པར་རང་གིས་མནོཝ་ཅིག་འབད་ད་ཨ་ནི་འགྱོ་མི་གི་ལཱ་འདི་ལུ་བརྟན་ཏེ་རྩ་ལས་མེད་ཟེར་མས། ལཱ་ཨ་ནི་འདི་ལུ་ཤུལ་མ་ལུ་འགྱོད་པ་སྐྱེ་ནི་ཅིག་འོང་ར་འོང་མི་ཨིན་ཟེར་སླབ་མས། ཧེ་མ་ལས་ཨ་ནི་འབད་ནི་ད་ནཱ་ཨ་ནི་སྦེ་མེན་ཟེར། ཧེ་མ་ཨ་ནི་སྦེ་འབད་ད་ནཱ་གྲུབ་འབྲས་ག་ནི་མིན་ནུག། ག་ཅི་ལོ་གུ་ཅི་ལོ་ཟེར་ཏེ་ཨ་ནི་བཟུམ་འབད་ནི་གི་ཏེ་ཉེན་ཁ་ལེ་ཤ་ཐོན་ནི་ཡོད་ཟེར། ད་དེ་འབད་ནི་འདི་གིས་ད་རེས་ཁྱེད་འབོ་འཛོམས་དགོ་མི་འདི་རྒྱུ་མཚན་ཨ་ནི་ཨིན་ཟེར། ད་ངེ་གི་རྨི་ལམ་འདི་གི་སྐོར་ལས་ལུང་བསྟན་ཨིན་ན་ག་ཅི་ཨིན་ན་ད་ང་གིས་བླམ་ཐང་སྟོང་རྒྱལཔོ་འདི་ལུ་ཞུ་ད་ཡི་ཟེར། ད་ཨ་ནི་སྦེ་ཞུ་བཏུབ་ད་ལུ་ང་རའི་གི་ཁ་ཐུག་ལས་དེ་ལས་ཞུ་བཏུབ་ད་ལུ་ཏེ་ཁོ་གི་ཁ་ཐུག་ལས་བླ་མ་གི་ཁ་ཐུག་ལས་ད་འདི་རྨི་ལམ་མེན་མས་འོད་གསལ་ཨིན་པས་ཟེར། ཏེ་འཁྲུལ་སྣང་རྨི་ལམ་སེམས་ཀྱི་བག་ཆགས་འཁྲུལ་སྣང་མེན་མས། ཏེ་མ་འོངས་པའི་གི་ལུང་བསྟན་འདི་ཐད་རི་བ་རི་ར་ཨིན་པས་ཟེར། མ་འོངས་པ་ནང་གི་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་སྐྱེས་བུ་ཅིག་ལྷག་པར་དུ་ཨ་ནི་གླིང་དཀར་སྟོད་ཀྱི་ཚོ་དྲུག་ལུ་ཏེ་ཕན་ཐོགས་དེ་གི་དོན་དག་ལུ་བྱོན་ནི་གི་སྐྱེས་བུ་ཅིག་ཕན་ཐོགས་པའི་གི་མ་འོངས་པའི་གི་ལུང་བསྟན་ཅིག་ཨིན་མས་ཟེར་བླ་མ་གི་གསུང་ལས་བརྟེན་ཏེ་གི་སྦེ་དེའི་འཕྲོ་ལས་ར་ང་བཅས་དེ་ལས་ཏེ་ཚོགས་ཆེན་འདི་ཚུ་ཚོགས་ཏེ་གི་སྦེ་ད་ཨ་ནི་སྦེ་འཛོམས་འདུ་འདི་ཚུ་རྐྱབ་གྲོས་འཛོམས་འདི་ཚུ་གནང་དགོ་མི་འདི་ད་ཨ་ནི་ཨིན་ཟེར། དེ་འབད་ནི་འདི་གིས་བླ་མ་གིས་ད་ཨ་ནི་འཕྲལ་དང་མྱུར་དུ་ར་འབད་དགོ་པའི་གི་ལཱ་ཅིག་ཨིན་པས། ཕར་འགྱངས་འབད་དེ་གི་སྦེ་ཕྱི་བཤོལ་འབད་དེ་གི་སྦེ་རྩ་དང་སྤུ་ལས་ར་མི་བཏུབ་པས་ཟེར་བཀའ་གནངམ་ལས་བརྟེན་ཏེ་གི་སྦེ་ཁྱེད་ཆ་ཁྱབ་ཨ་ནི་སྦེ་འཛོམས་དགོ་ཟེར་ཏེ་སླབ་མི་འདི་ཨ་ནི་ཨིན་ཟེར། ད་སྤྱིར་བཏང་གི་རྨི་ལམ་འདི་ལེགས་ཤོམ་ར་ཨིན་པས། ད་དེ་འབད་ནི་འདི་གིས་ད་ངེ་གི་རྨི་ལམ་འདི་དེ་ལས་ཏེ་ཤེས་དགོ་ཟེར། ད་ཨ་ནི་སྦེ་དེ་ལས་ཏེ་གསུངམ་ལས་བརྟེན་ཏེ་གི་སྦེ་ཏེ་ང་གིས་ད་རེས་ཁྱེད་ནཱ་འབོ་ཞིན་ན་སྦེ་རྨི་ལམ་ལུང་བསྟན་གྱི་ལོ་རྒྱུས་ཅིག་བཤད་ནི་སྦེ་ཨིན་ཟེར། ད་དེ་ལས་ཏེ་ལྕང་ལོ་སྟོན་པ་རྒྱལ་མཚན་གྱི་ཁ་ཐུག་ལས་ཆོས་ཕྱོགས་དང་འབྲེལ་བའི་གི་ལཱ་འདི་ཚུ་འབད་དགོ་པའི་གི་ལོ་རྒྱུས། ད་མི་ཆེན་གྱི་ལྷུན་གྲུབ་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་སྲིད་དང་འབྲེལ་བའི་ལཱ་འདི་ཚུ་དེ་ལས་ཏེ་ཐག་བཅད་དེ་གི་ཆོས་སྲིད་ཟུང་འབྲེལ་གྱི་ཐོག་ལས་སྦེ་འབད་དགོ་པའི་གི་ལཱ་འདི་ཏེ་བློ་ཐག་བཅད་དེ་གི་སྦེ་ད་ཨ་ནི་སྦེ་དེ་ལས་བྱུངམ་ལས་བརྟེན་ཏེ་གི་སྦེ་ད་ད་རེས་ཁྱེད་ཆ་ཁྱབ་ནཱ་དེ་ལས་ཏེ་འབོ་དགོ་མི་འདི་ང་བཅས་ནཱ་འཛོམས་དགོ་མི་འདི་ཨ་ནི་སྦེ་ཨིན་ཟེར། ད་ཁྱེད་ཆ་ཁྱབ་སྙན་ནཱ་གསན་ཤིག་ཟེར། སྙན་ནཱ་གསན། དེ་ལས་ཏེ་ལོ་རྒྱུས་འདི་ཚུ་དོན་དག་འདི་ཚུ་ཏེ་སེམས་ཀྱིས་བརྟག་ཞིབ་དཔྱད་དེ་གི་སྦེ་མཛད་ཟེར། ད་དེ་ལུ་ལེགས་ཤོམ་འདུག་ག་སོབ་འདུག་ག་ཏེ་ག་དེ་ཨིན་ན་ཏེ་ཚར་གཅིག་ཉན་སྨ་རེ་ཟེར་བ་ཅིན་ད་དེ་ལས་ཨ་ཁུ་སྤྱི་དཔོན་གྱིས་ཏེ་ནཱ་ལས་མར་གྱི་ལོ་རྒྱུས་འདི་ཚུ་གསུངམ་ཨིན་པས། ད་གླུ་ཨ་ལ་སྐྱེ་མེད་ཆོས་དབྱིངས་ལ། ཐ་ལ་འགག་མེད་ངང་ཚུལ་དྲོངས། སྟོན་མཆོག་ཆོས་དབྱིངས་སངས་རྒྱས་དང་། ཞི་བ་ཆགས་བྲལ་དམ་པའི་ཆོས། ཡོན་ཏན་དཔལ་འབར་དགེ་འདུན་ཏེ། མཆོག་གསུམ་མི་འབྲལ་སྤྱི་བོར་མཆོད་ཟེར། དཀོན་མཆོག་གསུམ་ལུ་སངས་རྒྱས་ཆོས་དང་དགེ་འདུན་ཏེ། དཀོན་མཆོག་གསུམ་ལུ་དེ་ལས་ཏེ་སྐྱབས་སུ་འགྲོ་ཞིན་ན་སྦེ་ད་ད་རེས་ནཱ་ལས་མར་ལུ་ད་ད་རེས་ཁོ་རའི་གི་སྤྱིར་བཏང་གི་ཏེ་དགྲ་ལྷ་ཁོ་ལུ་ཁོ་རའི་གི་དགྲ་ལྷ་འདི་ཚུ་ལུ་གསོལཝ་བཏབ་ཨིན་པས། ད་ནཱ་ལས་མར་གླུ་འདི་ཚུ་ག་ར་ བཤད་པ་རྐྱབ་ཤོད་གེ་ལགས། ད་ནཱ་ལས་མར་ཁོ་ཁོ་རའི་ཨ་རྟག་ར་བཟུམ་སྦེ་ར་ཏེ་ཨ་ནི་གི་ཀླུ་གི་བཤད་པ་འདི་ཚུ་གནང་། དེ་ལས་ཏེ་དེ་འབད་ཚརཝ་ད་ལུ་ད་དེ་ལས་ཁོ་ལུ་དེ་ལས་ཏེ་རྨི་ལམ་མཐོང་ཡི་པ་སྨོ་ལགས། ཨ་ནི་རྨི་ལམ་མཐོང་མི་གི་ལོ་རྒྱུས་ད་དེ་ལས་ཏེ་ཁོ་གི་རྨི་ལམ་འདི་གྲུབ་ཆེན་ཐང་སྟོང་རྒྱལཔོ་ལུ་ཞུཝ་ད་ལུ་གྲུབ་ཆེན་ཐང་སྟོང་རྒྱལཔོ་གིས་རྨི་ལམ་འདི་དོན་དག་ཨ་ནི་ཨ་ནི་ཨ་ནི་ཨིན་མས་ཟེར་ཆ་ཚང་སྦེ་ད་ཨ་ནི་སྦེ་གསུངས་ཡི་པ་སྨོ་ལགས། ད་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་དེ་ལས་ཏེ་གསུངམ་ཨིན་མས་ཨ་ཁུ་སྤྱི་དཔོན་འདི་གིས། ད་དེ་ལས་ད་ད་ངེ་གི་གཉིད་ལམ་མཐོང་བའི་གི་ལོ་རྒྱུས། བླ་མ་གི་ལུང་བསྟན་སྤྲད་ཡི་ལོ་རྒྱུས། ཨ་ནི་འདི་ཚུ་ཨ་ནི་སྦེ་ཨིན་ཟེར། ད་ཨ་ནི་གི་ཁ་ཐུག་ལུ་ད་ད་རིས་ཁྱེད་ཆ་ཁྱབ་ཀྱིས་དེ་ནང་ལུ་བློ་འདི་ཚུ་བབ་ས་མེད་པར་སླབ། དེ་ལས་ཏེ་བསྟུན་གྲོས་འདི་ཚུ་གྲོས་ཐག་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་བཅད་དགོ་ཟེར། ད་དེ་ལས་བཅད་ཚར་བའི་གི་ཤུལ་མ་ལུ་བློ་ཕུགས་དཀོན་མཆོག་གསུམ་ལུ་གཏད། རྒྱབ་ཆོས་སྐྱོང་སྲུང་མ་འདི་ཚུ་ལུ་འཚོལ། ཨ་ནི་སྦེ་འབད་བ་ཅིན་ང་བཅས་གླིང་གི་སྡེ་ཚན་འདི་ད་ད་ལྟོ་ཡང་དར་ཞིང་རྒྱས་ཏེ་ཡོད། མ་འོངས་པ་ནང་ལུ་ཡང་དེ་ནང་ལས་ཕར་ལུ་མ་བཏུབ་བཏུབ་སྦེ་འགྱོ་ནི་ཨིན་ཟེར། ད་ཨ་ནི་སྦེ་གསུངམ་ད་ལུ་ཏེ་དེ་ནང་ཡོད་མི་གི་ཆ་ཁྱབ་ཀྱིས་དེ་ལས་ཏེ་ད་རེ་རེ་གིས་ད་གླུ་རེ་ཟེར་སླབ་མས། ཏེ་ང་བཅས་འབད་བ་ཅིན་རེ་རེ་གིས་ལོ་རྒྱུས་རེ་ལོ་རྒྱུས་རེ་སླབ། དེ་ལས་རེ་རེ་གིས་དེ་ལས་ཏེ་གཏམ་རེ་སླབ། ཏེ་ཕར་བཏང་ཚུར་བཏང་སྟེ་གི་སྦེ་ཏེ་ཨ་ནི་སྦེ་ཏེ་བསྟུན་གྲོས་མ་བཏུབ་བཏུབ་སྦེ་ད་ཨ་ནི་སྦེ་རྐྱབ་ཚར་བའི་གི་ཤུལ་མ་ལུ་ད་དེ་ལས་མཇུག་མཇུག་ར་ཏེ་གྲོས་ཐག་འདི་ག་དེ་སྦེ་བཅད་ཅི་ཟེར་བ་ཅིན་ཏེ་མི་ཆེན་གྱི་ལྷུན་གྲུབ་ཟེར་མི་འདི་གིས་ཁོ་དཔོན་འབད་ནི་འདི་གིས་ཁོ་གིས་གྲོས་ཐག་འདི་ག་དེ་སྦེ་བཅད་ཅི་ཟེར་སླབ་པ་ཅིན་ཡ་ད་ད་རེས་ང་བཅས་རའི་གི་དམའ་བོ་བཅུ་དཔོན་ཅིག་ལས་འགོ་བཙུགས་ཏེ་གི་སྦེ་མཐོ་བོ་ཡར་བླ་མ་ཚུན་ཚོད་ཀྱི་ནང་འཁོད་ལུ་དབང་ཤེད་དཔོན་ཚུན་ཚོད་ཀྱི་ནང་འཁོད་ལུ་ག་ར་གིས་རང་རང་གི་ཐུགས་འཆར་བསམ་འཆར་འདི་ཚུ་བཀོད་བབ་ས་མེད་པ་སྦེ་སླབ་སྟེ་གི་སྦེ་ད་ཀླུ་གི་བཅུད་འདི་ག་དེ་སྦེ་ཐོན་ཡི་ཟེར་བ་ཅིན་ད་ང་བཅས་ར་གི་སྤྱི་དཔོན་གྱི་གཉིད་ལམ་ནང་མཐོང་མི་འདི་ད་གྲུབ་ཐོབ་ཀྱི་ལུང་བསྟན་དོ་བཟུམ་སྦེ་ར་མ་འོངས་པ་གི་ང་བཅས་ར་གི་གླིང་ལུ་དེ་ལས་ཏེ་འབྱུང་ནི་ཨིན་པས་ཟེར། ད་དེ་ལུ་ག་གིས་ཏེ་ཆ་བཞག་དེ་ལས་ཏེ་ཡིད་ཆེས་ཏེ་གི་སྦེ་ཐེ་ཚོམ་ཟེར་ཟ་མི་འདི་ཕུད་རྡོག་ཅིག་ར་མིན་འདུག་ཟེར། ད་རེས་དེ་ནང་སླབ་མི་གི་བློ་འདི་ལུ་བསམ་འཆར་བཀོད་ཐུགས་འཆར་བཀོད་པའི་སྐབས་ལུ་སྤྱི་དཔོན་གྱི་རྨི་ལམ་འདི་གྲུབ་ཐོབ་ཀྱིས་འགྲེལ་དོ་བཟུམ་སྦེ་མ་འོངས་ལུང་བསྟན་ཨིན་པ་ལུ་དེ་ལས་ཏེ་ཐེ་ཚོམ་ཟ་མི་ག་ཡང་མིན་འདུག་ཟེར། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ནམ་མཁའ་སྐམ་གྱང་ཁ་དམར་རུང་ཏེ་མུན་པ་འདི་ཏེ་གནག་དུང་འདི་ཟླཝ་འདི་གིས་ར་བསལ་དགོ་ཟེར། དེ་བཟུམ་སྦེ་ལུངམ་རྒྱ་ཆེ་ཟེར་ཅི་རུང་ར་དེ་ལས་ཏེ་ཚོང་པ་ཕར་འགྱོ་ཚུར་འགྱོ་འགྲུལ་པ་འདི་ཚུ་ག་གིས་བསྡུ་དགོ་ཟེར་བ་ཅིན་ཟམ་གྱིས་བསྡུ་དགོ་ཟེར། དེ་བཟུམ་སྦེ་ཆུ་སྣ་རིང་ཟེར་ཅི་རུང་ར་དེ་ལས་ཏེ་རྒྱ་འདི་གྲུ་འདི་གིས་བཅད་དགོ་ཟེར། ད་ཨ་ནི་གི་དཔེ་སླབ་ནི་ཡོད་ཟེར་མས། ཨ་ནི་བཟུམ་སྦེ་ང་བཅས་ར་དེ་ནང་ལུ་ད་རེས་མི་མང་བསམ་བློ་མང་བློ་མང་ད་ཨ་ནི་སྦེ་འབད་ཟེར་ཅི་རུང་ར་མཐར་ཐུག་གི་བློ་གྲོས་ཕུགས་འདི་དེ་ལས་དེ་ནང་གི་དེ་ལས་དབང་ཚད་ཅན་དེ་ལས་ཏེ་དེ་ནང་གི་ཡོད་ཚད་ཅིག་གིས་བཅད་ནི་མེན་པར་གྲོས་ཐག་གཅིག་གིས་བཅད་དགོ་ཟེར། ད་ཨ་ནི་སླབ་དོ་བཟུམ་སྦེ་ཨིན་མས། དེ་གི་ཁར་ལུ་ང་བཅས་དེ་ལས་མི་བརྒྱ་བློ་སེམས་མཐུན་རྟ་བརྒྱ་འགྲོས་གཅིག་སྦེ་སྦེ་འགྱོ་བ་ཅིན་བསམ་པའི་གི་དོན་དག་འདི་ཏེ་འགྲུབ་ཨིན་ཟེར། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ད་རེས་ནཱ་འཛོམས་མི་འདི་ཚུ་ཏེ་བསམ་པ་མཐུན་མས། བློ་ཡང་མཐུན་མས། ད་དེའི་ཁར་ལུ་ཁ་ཙ་ཨ་ཁུ་སྤྱི་དཔོན་གྱི་རྨི་ལམ་ལུང་བསྟན་འདི་ད་ཏེ་གཏན་གཏན་ཨིན་པས། བླ་མ་གི་གསུང་ང་བཅས་ར་ཆ་ཁྱབ་ཀྱི་ཡིད་ཆེས་ཐེ་ཚོམ་ག་ནི་མེད་པར་སྦེ་ད་འབད་ཚརཝ་ཨིན་ཟེར། ད་ང་བཅས་ཨ་ནི་ཁར་ལུ་ཏེ་ཁ་མཐུན་ར་མཐུན་ཚར་ཡི་ཟེར། ད་འབདན་ད་གླིང་སྟོད་སྨད་བར་ག་ཏེ་ཨིན་ཟེར་ཅི་རུང་ར་ད་ནཱ་ལས་ང་བཅས་ར་ཆ་ཁྱབ་ཀྱི་ད་རེས་དེ་ནང་གི་འཐུས་མི་དེ་ནི་ག་ར་དེ་ནང་གི་སྐུ་ཚབ་ག་ར་དེ་ནང་ཚང་སྟེ་ཡོད། ད་དེ་འབད་ནི་འདི་གིས་སྟོད་གླིང་སྲིད་པ་ཁག་བརྒྱད་ཟེར་འདུག་ལགས། སྟོད་གླིང་དེ་ལས་ཏེ་རྟའུ་མི་ཚོ་དམར་ནག་ཟེར། དེ་ལས་སྟག་རོང་ཤོ་ཆེན་18ཟེར། དེ་ལས་ཏེ་དཀར་ནག་སྟོང་འཁོར་ཚོགས་པ་ཡན་ཆད་ཟེར། རྨ་ཀ་ལི་ཨ་ནེམ་ཅིག་དང་སྡེ་ཚན་ག་ཅི་ནོ། ད་འདི་ཚུ་ག་ར་གླིང་གི་སྡེ་ཚན་ཨ་ནི་འདི་ཚུ་ག་ར་ད་འབདན་ང་བཅས་གནངས་ཚེ་གཞེས་ཚེ་ཚེས་15གི་ཉིནམ་འདི་ལུ་གླིང་གི་ས་གོ་ཐང་སྦོམ་ཅིག་ཡོད་དོ་མས། ཀ་ལིང་ཐང་ཟེར་མི་ཅིག། རྨ་ཀ་ལིང་ཐང་ཟེར། ད་ང་བཅས་ནཱ་བཟུམ་ཅིག་འབད་བ་ཅིན་ལྕང་ནེའུ་ཐང་འདི་མས། རྒྱལ་ཡོངས་ཀྱི་ཐང་འདི། ག་ཅི་ར་འབད་རུང་ར་རྒྱལ་ཁབ་ཀྱི་ག་ཅི་ར་འབད་ཟེར་ཅི་རུང་གལ་ཆེན་གྱི་ལཱ་འདི་ཨ་ནི་ལུ་མཛད་མི་སྨོ་ལགས་དང་ཕུ། ཨ་ནི་བཟུམ་སྦེ་ཏེ་ད་གླིང་གི་ད་ག་ར་ཏེ་ཨ་ནི་ནང་ལུ་དེ་ལུ་འཛོམས་དགོ་ཟེར། ད་ཨ་ནི་ནང་ལུ་འཛོམས་ཞིནམ་ལས་ད་ ད་བླམ་སྤྱི་དཔོན་གྱི་རྨི་ལམ་བླ་མའི་གི་ལུང་བསྟན་དང་འཁྲིལ་ཏེ་གི་སྦེ་འབད་ཞིནམ་ད་དཀོན་མཆོག་གསུམ་རྩ་གསུམ་གྱི་ལྷ་ལུ་ཏེ་མཆོད་པ་ཕུལ་ནི་གི་གྲ་སྒྲིག་ཨ་ནི་ནང་སྦེ། དེ་ལས་ཏེ་ཆོས་སྐྱོང་སྲུང་མ་དཀར་ཕྱོགས་ལ་དགའ་བའི་ཆོས་སྐྱོང་སྲུང་མ་འདི་ཚུ་ལུ་ཚོགས་འཁོར་ཕུལ་ནི། དེ་ལས་ཏེ་དཀར་ཕྱོགས་སྐྱོང་བའི་གི་དགྲ་ལྷ་ཨ་ནི་འདི་ཚུ་ལུ་དགྲ་ལྷ་ལུ་དཔང་བསྟོད་ནི་ཨིན་ཟེར། ད་སྟེང་གི་ལྷ་འོག་གི་ཀླུ་ད་ཨ་ནི་འདི་ཚུ་ལུ་བསང་གི་མཆོད་པ་འདི་ཚུ་མ་བཏུབ་བཏུབ་སྦེ་ཕུལ་ནི་ཨིན་ཟེར། ད་དེ་ལས་ཏེ་ནོར་ལྷའི་རྒྱལ་པོ་ཏེ་ཛམ་བྷ་ལ་གིས་གཙོས་པའི་གི་ནོར་ལྷ་འདི་ཚུ་ལུ་ཏེ་རྒྱལ་ཁབ་ནང་ལུ་གཡང་ཧེ་མ་ལས་མེད་མི་འདི་ཚུ་གཡང་ཚུ་བཀུག་ནི། ཧེ་མ་ལས་ཡོད་མི་གི་གཡང་འདི་ཚུ་གོང་ནས་གོང་དུ་ད་ཨ་ནི་སྦེ་འཕེལ་ནི་གི་དོན་དག་ལུ་དེ་ལས་ཕྱྭ་ཁུག་གཡང་ཁུག་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་འབད་ནི་ཨིན་ཟེར། འདི་ཚུ་གི་དོན་དག་ལུ་ད་དེ་ལས་ཏེ་བཅའ་སྒྲིག་མ་བཏུབ་བཏུབ་སྦེ་བཅམ་སྟེ་འགོ་བཙུགས་དགོ་ཟེར། ཉིནམ་ནངས་པ་ལས་འགོ་བཙུགས་ཏེ་གི་སྦེ་ད་དེ་ལས་ཏེ་དགའ་བའི་གི་ཏེ་ཨིན་པས། དེ་ལས་སྐྱིད་པའི་གི་ག་ཅི་ལོ་དགའ་བ་དང་སྐྱིད་པའི་གི་རྟེན་འབྲེལ་ཨིན་པས། དེ་འབད་ནི་འདི་གིས་དེ་ནང་ལུ་ཏེ་དགའ་སྐྱིད་ཀྱི་རྟེན་འབྲེལ་འདི་འཛོམས་ནི་གི་དོན་དག་ལུ་ཏེ་གླུ་དང་གར་གྱི་མཆོད་པ་འདི་ཨིན་ཅི་མིན་ཅི་དགོ་ར་དགོ་ཟེར། དེ་འབད་ནི་འདི་གིས་ད་མཆོད་པའི་གི་ཁ་ཐུག་ལས་དཀོན་མཆོག་རྩ་གསུམ་ད་མདོར་བསྡུ་བ་ཅིན་དགྲ་ལྷ་སྟེང་གི་ལྷ་འོག་གི་ཀླུ་འཁོར་དང་བཅས་པ་ལུ་དེ་ལས་ཏེ་མཆོད་པ་ཕུལ་ས་མཆོད་པ། ཚོགས་འཁོར་བསྐོར་ས་ཚོགས་འཁོར། དཔང་བསྟོད་དགོ་ས་དཔང་བསྟོད། བསང་བཏང་དགོ་ས་བསང་ར་ཕུལ། ཕྱྭ་ཁུག་གཡང་ཁུག་རྐྱབ་ས་ཕྱྭ་ཁུག་གཡང་ཁུག་ར་རྐྱབ་པའི་གི་དུས་ཚོད་ནང་ལུ་ད་ང་བཅས་མི་ནགཔ་ཚུ་གི་ཁ་ཐུག་ལས་ད་དེ་ནང་གི་རྟེན་འབྲེལ་འདི་ག་ཅི་འགྲིག་དགོཔ་སྨོ་ཟེར་བ་ཅིན་གླུ་དང་གར་གྱི་མཆོད་པ་འདི་ཨིན་ཟེར་མས། ཨ་ནི་གཉིས་གཅིག་ཁར་སྦེ་ད་ལྷ་སྡེ་མི་སྡེ་ཟེར་ལྷ་དགའ་མི་དགའ་ཟེར་སླབ་དོ་བཟུམ་སྦེ་ཆོས་སྲིད་ཟུང་འབྲེལ་ཟེར་ཏེ་ཨ་ནི་ཚུ་གི་ཐོག་ལས་སྦེ་ང་བཅས་ཀྱིས་མ་བཏུབ་བཏུབ་སྦེ་དེ་ལས་འབད་ནི་ཨིན་སྨ་རེ་ཟེར་འབད་ཞིནམ་ད་དེ་གི་སྐབས་ལུ་ག་གིས་ག་ཅི་འབད་ནི་ཨིན་ན། ག་གིས་འགོ་འདྲེན་ག་ཅི་འཐབ་ནི་ཨིན་ན། རང་རང་སོ་སོ་གི་ལཱ་འདི་ཏེ་རང་གིས་ཨ་ནི་དང་ཨ་ནི་འབད་ནི་ཨིན་ཟེར་མི་གི་རང་རང་སོ་སོ་གི་ལཱ་གི་བཀོད་རྒྱ་དེ་ལས་ཏེ་ལཱ་གི་བགོ་བཀྲམ་འདི་ཚུ་དེ་ལས་ཏེ་ཨ་ནི་རྐྱབ་ནི་གི་དོན་དག་ལུ་ད་གླུ་ཏེ་ཁྲོམ་ཆེན་ཟིལ་གནོན་ཟེར་མི་འདི་ལུ་རྟ་དྲངས་ཞིནམ་འབད་ཞིནམ་ཏེ་མི་ཆེན་གྱི་ལྷུན་གྲུབ་འདི་གིས་ད་ཨ་ནི་སྦེ་ལཱ་བགོ་བཤའ་རྐྱབ་ནི་འདི་དང་འགན་ཁག་བཀལ་ནི་གི་དོན་དག་ལུ་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས།